སྐུ་གཟུགས་བཟང་པོ། ངེའི་མིང་འབད་བ་ཅིན་ཏེ་ཇི་ཝན་མ་ཇི། ང་འདི་PandorabEast.com ནང་ལས་ཊེཀ་ནི་ཤན་ཞུ་དོ་ལགས། ཏེ་ད་རིས་ང་བཅས་ཊེཀ་ནི་ཀཱལ་ཊིམ་ང་བཅས་ནཱ་བྷུ་ཊཱན་ཝེསཊ་བེངཀ་པྲོ་ཇེཀཊ་ནང་ལྷོད་དེ་ཏེ་སོ་སོའི་མིང་འདི་འབད་བ་ཅིན་གིརི་ནར་ཝེསཊ་ཟེར་སླབ་མས་ལགས། ཏེ་ང་བཅས་ནཱ་ལུ་ཀེམ་ར་དགུ་དེམ་ཅིག་བཙུགས་ཏེ་ལགས། ཏེ་ང་བཅས་ཀྱིས་ཡུ་ཤུ་ལི་ད་ང་བཅས་ཀྱི་ཨ་ནི་ཀེམ་ར་འདི་ཕོན་ནང་སྦེ་ཀ་ནེཀཊ་འོང་ལགས། ཏེ་ཁོང་ཚུ་གིས་ནཱ་གིརི་ནར་ཝེསཊ་ནང་འབད་བ་ཅིན་ཏེ་སི་མཱཊ་MI བོཌ་ཟེར་འདུག། ཏེ་ནཱ་བུ་ཚུ་གིས་ལོ་གཉིས་ཀྱི་ཝ་རན་ཊི་ཐོབ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་གཉིས་ཀྱི་ཝ་རན་ཊི་ཟེརཝ་ད་ལུ་ད་ཀེམ་ར་མེདཔ་འགྱོ་མ་བཏུབ་ལཱ་འབད་མ་བཏུབ་འབད་བ་ཅིན་ཏེ་ཊེཀ་ནི་ཀཱལ་ཧེཌ་ང་ར་འོང་སྦེ་ནཱ་བུ་ཚུ་གི་ཀེམ་ར་འདི་མ་བཏུབ་བཏུབ་སྦེ་བཟོ་བྱིན་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ལོ་ལྔ་གི་སར་བིསི་ལགས། ཏེ་ཐེ་རེ་ཁབ་ད་འཕྲུལ་ཆས་ཀྱི་ཅ་ལ་སྦེ་འབདཝ་ད་ལུ་ད་འཕྲུལ་ཆས་ཀྱི་སྟབས་མ་བདེཝ་ཐོན་ཟེར་ཞུ་ནི་སྦེ་ཨིན་ལགས། སོ་འཕྲུལ་ཆས་ཚུ་བཟོ་ནི་བཅའ་ནི་ལས་འགོ་བཙུགས་ཏེ་གིས་སྦེ་ག་ར་སར་བིསི་ག་ཅི་མ་བཏུབ་ག་ག་ཏེ་སྤོ་ནི་ཨིན་ན་ཨ་ནི་ཚུ་ག་ར་འབད་བྱིན་ལགས། ཏེ་དེ་ནང་ལུ་ཀེམ་ར་དང་ཆ་སྟེ་ནཱ་བུ་ཚུ་གིས་མེ་མོ་རི་ཀཱཌ་ཟེར་སླབ་མས་ལགས། ཏེ་མེ་མོ་རི་ཀཱཌ་128GB། དེ་ལས་དེ་ནང་ལུ་སིམ་ཀཱཌ་ལགས། ཏེ་ང་བཅས་ར་ཊཆ་སེལ་གྱི་སིམ་ཀཱཌ་ཏེ་བི་མོ་བཱའིལ་གྱི་སིམ་ཀཱཌ་ས་གོ་དང་འཁྲིལ་ཏེ་ལགས། ག་ཏེ་དགོཔ་ཨིན་ན་དེ་ནང་ལུ་ང་བཅས་ཀྱིས་བྱིན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འདི་ཀེམ་ར་བཙོང་ནི་རྐྱངམ་ཅིག་མེན་པར་ཏེ་ཀེམ་ར་བཙོང་ཚར་བའི་ཤུལ་གུ་གཞི་བཙུགས་འབད་ནི་གི་ལགས། ག་ཏེ་ལུ་བཙུགས་ནི་ཨིན་ན་ལོ་ཀེ་ཤཱན་འདི་ཚུ་ཡང་ང་བཅས་ར་བལྟ་སྦེ་ཏེ་ལེགས་ཤོམ་སྦེ་ཏེ་ང་བཅས་ཀྱིས་སེཊ་ཨཔ་འབད་བྱིན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས།